མཎྜལ་གྱི་ཐད་ཁར་ལས་ཏེ་སླབ་སླབ་ས་ར་ཨིན། སྤྱིར་གྱིས་མཎྜལ་ཟེར་མི་འདི་ཏེ་ཡོད་ཚད་ཅིག་ལུ་ལག་ལེན་འཐབ་ནི་མེད། ཏེ་དམ་པའི་ཆོས་ཞུ་བའི་གནས་སྐབས་ལུ་ཏེ་དམ་པའི་ཆོས་ཟེར་མི་འདི་ཏེ་སངས་རྒྱས་བཅོམ་ལྡན་འདས་ཀྱིས་བསྐལ་པ་གྲངས་མེད་གསུམ་དུ་དཀའ་བ་དཔག་ཏུ་མེད་པ་སྤྱད་དེ་སྒྲུབ་པའི་ཆོས་འདི་ཏེ་སྣང་ཆུང་ཏེ་འབད་མ་བཏུབ་ཨིན་པས། ད་འདི་ལུ་ཏེ་རིན་ཅིག་སྤྲོད་དགོཔ་འདྲཝ་ཅིག་འབད་ས་ཅིན་ཏེ་ག་ནི་གིས་ཡང་རིན་འཇོག་མི་ཚུགས་པས། ཏེ་ཆོས་བཙོང་ཡང་མི་བཏུབ་པས། ད་ཁ་ཙ་གྲོང་ཁྱེར་འཁོར་མོ་འཇིག་ལུ་བྱང་ཆུབ་སེམས་དཔའ་སྒྲིབ་པ་རྣམ་སེལ་གྱིས་ཏེ་ཡི་གེ་དྲུག་པ་གསུང་མི་གི་ཤོདམ་ར་བ་ཅིག་འཚོལ་ཏེ་འདི་དང་མཇལ། ཏེ་དེ་ལས་ཡི་གེ་དྲུག་པའི་རིག་སྔགས་འདི་ཞུ། དེ་ལས་གླིང་བཞི་ནོར་བུ་རིན་པོ་ཆེ་གིས་བཀང་སྟེ་ཕུལ་ནི་འབདཝ་ད་ཏེ་ཤོདམ་ར་བ་འདི་གིས་ཆོས་ཀྱི་ནོར་བུ་རིན་པོ་ཆེ་གིས་ཏེ་ཡི་གེ་དྲུག་གི་གྲས་ལས་ཡི་གེ་ཕུད་རྡོག་གཅིག་གི་རིན་ཡང་མི་ལང་ཟེར་གསུངས་དོ། ཏེ་ཨིན་དེ་ར་འབད་ས་ཅི་རུང་ཏེ་ཨ་ནི་དམ་པའི་ཆོས་ཞུ་བའི་གནས་སྐབས་ལུ་ཏེ་མཎྜལ་ཟེར་མི་འདི་ར་ཏེ་རི་རབ་དང་གླིང་བཞི་གླིང་ཕྲན་འདི་ནང་ལུ་ཏེ་ལྷ་དང་མིའི་ལོངས་སྤྱོད་ཏེ་ཨ་ནི་དམིགས་པ་གིས་སྒོམ་པའི་གི་རྟེན་ལུ་སྦེ་ཏེ་ད་ལྟོ་དངུལ་གུ་ལུ་ཏེ་རི་རབ་གླིང་བཞི་ཅིག་བཟོ། རྒྱལ་སྲིད་སྣ་བདུན་དང་བཟོ་ཚོམ་བུ་ཅིག་བཀོད་སྦེ་ཏེ་ཕུལ་བཞགཔ་ཨིན་པས། ཏེ་མཎྜལ་དང་མཎྜལ་སྐུ་གསུང་ཐུགས་རྟེན་ཟེར་མི་འདི་ཡང་མི་འདྲ། ངོ་མ་འདི་ཡང་མཎྜལ་འདི་ཨིན། ཏེ་སྐུ་གསུང་ཐུགས་རྟེན་འདི་ཏེ་མཎྜལ་ཡང་མེན། ཏེ་ཨ་ནི་སྐུ་གསུང་ཐུགས་རྟེན་སྦྱང་མི་འདི་ག་ཅི་གུ་ཕུལཝ་ཟེར་བ་ཅིན་ད་བླ་མ་དགེ་བའི་བཤེས་གཉེན་སྦོམ་ཏེ་དབང་བཀའ་ཆོས་ལེ་ཤ་གནང་སྟེ་དམིགས་བསལ་གྱིས་འདི་ལུ་ཏེ་བརྟན་བཞུགས་ཕུལ་བའི་སྐབས་སུ་ཨ་ནི་བརྟན་བཞུགས་ཀྱི་སྐབས་ལུ་མཎྜལ་ཕུལཝ་ད་ཏེ་སྐུ་ཡི་རྟེན་གསུང་གི་རྟེན་ཐུགས་ཀྱི་རྟེན་ཏེ་འདི་ནང་ལས་མར་སྦེ་ཡོན་ཏན་ཕྲིན་ལས་ཀྱི་རྟེན་འདི་ཏེ་ཨ་ནི་སྐབས་ལུ་ཕུལ་ཡི། ཏེ་ད་རིས་ནངས་པ་ད་ག་ཅི་ཅིག་འབད་རུང་མཎྜལ་སྐུ་གསུང་ཐུགས་རྟེན། ཇ་ཅིག་འཐུང་རུང་མཎྜལ་སྐུ་གསུང་ཐུགས་རྟེན། ཕར་ཚུར་ཕྱེ་རུང་མཎྜལ་སྐུ་གསུང་ཐུགས་རྟེན། ཏེ་བླ་མ་ལུ་འབུལཝ་ཕུལ་ནི་དང་དེ་ལས་མར་ལས་སྦྱིན་བདག་གི་སྲིད་བྱུས་འཁྲབ་ནི་གི་ཏེ་ཐབས་ཤེས་ག་ར་མཎྜལ་ནང་འགྱུར་ཡར་སོ་དོ། ཏེ་ཨ་ནི་འབདཝ་ད་ཏེ་ང་གིས་ཏེ་མཎྜལ་ནང་གནམ་མེད་ས་མེད་མ་ཕུལ། ཏེ་ད་ཕུལ་དགོཔ་ག་ར་ཧེ་མ་ལས་ཕུལ་ཚར་ཡི། མ་པ་ཏེ་ཆོས་ལུ་ཡོན་ཕུལ་དགོ་ཟེར་ཏེ་ཏེ་ཡོད། ཕན་ཡོན་ཏེ་ཡོད་པའི་གི་རྟ་དང་གླང་པོ་མེད་པའི་གི་ཁབ་དང་སྐུད་པ་ཡན་ཆད་ཕུལ་ཟེར། ཨིན་དེ་འབད་ས་ཅི་རུང་ཏེ་འདི་ཆོས་བཙོང་དོ་བཟུམ་ཅིག་ཏེ་བླ་མའི་ཁ་ཐུག་ལས་དེ་ལས་ནོར་རྫས་སྒྲུབ་ནི་གི་ཐབས་ལམ་བཟུམ་ཅིག། ད་ད་རིས་ནངས་པ་ཉེན་ཁ་ཡོད། ད་རིས་ནངས་པ་ཉེན་ཁ་ག་ཅི་ཡོད་ཟེར་བ་ཅིན་ཏེ་བླམ་སློབ་དཔོན་ཅིག་གིས་དབང་དང་འབུལཝ་ཞུཝ་ད་ཨ་ནི་ཧེ་མ་ང་བཅས་ར་ཆོས་པ་གིས་ར་ཏེ་ཨའོ་ད་རིས་འབུལཝ་ཞུ་དོ། ད་རིས་འདི་ནང་སྦེ་འབུལཝ། དེ་ལས་ཡ་ད་བླམ་འདི་གིས་འབད་ཚར་ཡི། ད་མི་སེར་ཨ་ནི་ཅིག་བཅོམ་ཚར་ཡི། ཏི་རུ་ཨ་ནི་ཅིག་ཕྱག་བདའ་ཡར་སོ་ཡི་ཟེར། ཏེ་ད་འདི་བཟུམ་སྦེ་ཏེ་གཞན་གྱི་ཁ་ཐུག་ལས་ཡང་ཏེ་ནང་པ་གི་ཆོས་འདི་ཏེ་ད་གཞན་ལས་ཏེ་ཏི་རུ་ར་བཅོམ་སྡོད་མི་ཨིན་མས་ཟེར་མི་གི་ཏེ་དམའ་ཕབ་ཏེ་ཨ་ནི་བཟུམ་འོང་ནི་གི་ཉེན་ཁ་ཡང་ཡོད། ཏེ་ཨ་ནི་བཟུམ་ག་ད་དགོས་པ་བསམ་གྱིས་མི་ཁྱབ་པ་ཡོད། དགོས་པ་བསམ་གྱིས་ཡོདཔ་ད་ཏེ་ནངས་པར་འགོ་དང་མཇུག་ལས་ཏེ་རོགས་ནཱ་ལས་རིམ་བཟོ་བཟོ་གི་ཏེ་མཎྜལ་ཁག་གཉིས་འདུག། ཨ་ནི་མ་གཏོགས་ཏེ་ད་གཞན་ཕུལ་དགོ་མནོ་མི་གི་དབང་དུ་བཏང་པ་ཅིན་ཏེ་དད་པ་ཅན་ཙང་ཙང་འབྱོར་པ་ཅན་ཙང་ཙང་འབད་ནི་འདི་གིས་ཏེ་ཚད་མིན་འདུག། ཏེ་ད་ང་བཅས་དབང་ཟླཝ་གཉིས་གསུམ་ཅིག་ཡོད་པ་ཅིན་ཏེ་ཉིནམ་རེ་ཚར་རེ་ཚར་རེ་ཕུལ་ད་རུང་དེ་འབད་ནི་མས། ཏེ་ད་ལྟོ་དུས་ཚོད་ཐུང་ཀུ་ཅིག་ནང་ལུ་ཏེ་ཆ་མཉམ་བཙུགས་རུང་མི་བཏུབ་པས། ཏེ་ལ་ལུ་བཙུགས་ལ་ལུ་མ་བཙུགས་རུང་མི་བཏུབ་པས། ཨ་ནི་འབདཝ་ད་ཁྱེད་ག་གིས་ཡང་མཎྜལ་གྱི་ཕུལ་བའི་ཐབས་མི་དགོ། ཏེ་མར་ལས་ར་ཁ་རོག་གུ་ཏེ་ཏི་རུ་དང་ག་ནི་ཡང་འབད་མི་དགོ། ད་དགོཔ་ག་ཅི་ཡོད་ཟེར་བ་ཅིན་ད་འདི་གི་འབུལ་བ་འདི་ག་ཅི་ཨིནམ་ཟེར་བ་ཅིན་ཏེ་ཡི་གེ་དྲུག་མ་ཨོཾ་མ་ཎི་པདྨེ་ཧཱུྃ། ད་འདི་གྱངས་ཁ་ཡང་ཏེ་ཚད་བཟོ་མི་སླབ། གྱངས་ཁ་ཚད་བཟོ་སླབ་པ་ཅིན་ཏེ་དང་པ་བགྱང་མི་ཚུགས་པར་ཏེ་ལཱ་ཁག་ཡོད། ཏེ་ཨ་ནི་འདི་བརྒྱ་སྟོང་ཁྲི་འབུམ་ག་བགྱང་ཚུགསཔ་ཅིག། ཏེ་སྤྱིར་བཏང་གི་ཁ་ཐུག་ལས་ཏེ་ད་ཅི་བཛྲ་གུ་རུའི་སྐབས་ལུ་སླབ་དོ་བཟུམ་སྦེ་ཨིན། ཕྲང་ཕྲང་ར་དུང་ཕྱུར་བཏོན་ནི་ཟེར་བའི་གི་ཁས་བླངས་དམ་བཅའ་འདི་མ་འབད་ཐོན་མ་ཚུགསཔ་ད་འདི་ཉམས་འགྱོ་བའི་ཉེན་ཁ་ཡོད། ཏེ་ནང་ན་ལས་སྨོན་ལམ་བཏབ་ཞིནམ་ད་ཏེ་དང་པ་འབུམ་གཅིག་བགྱང་། དེ་ལས་འབུམ་གཅིག་འདི་ཏེ་ད་རུང་ཏེ་ས་ཡ་གཅིག་གུ་བསྐྱལ་ཚུགས་མ་ཚུགས་ད། ས་ཡ་གཅིག་བགྱང་ཚརཝ་ད་བྱེ་བ་གུ་བསྐྱལ་ཚུགས་མ་ཚུགས་ད། བྱེ་བ་འདི་གུ་བསྐྱལ་ལྷོདཔ་ད་ཏེ་ད་རུང་འདི་གཅིག་གཉིས་ཡར་ཡར་སེང་། ཏེ་མཐར་ཐུག་ཏེ་དུང་ཕྱུར་གུ་བསྐྱལ། ཏེ་ད་རུང་ལ་ལུ་ཅིག་ཨ་ནི་ཕྱེངམ་འཐེན་ཐངས་ལེགས་ཤོམ་སྦེ་ཤེས་དགོ། ཏེ་ང་གིས་ལེ་ཤ་མཐོང་ཅི། ལ་ལུ་ཅིག་ཕྱེངམ་14་འཐེན་ཐངས་མི་ཤེས་པས། 14་བརྒྱ་སྟོང་ཁྲི་འབུམ་ས་ཡ་བྱེ་བ་དུང་ཕྱུར་ཟེརཝ་ད་14་བདུན་བགྱང་བཞག་འོང་། 14་བདུན་བགྱང་བཞག་ཞིནམ་ད་ཡར་བརྒྱ་འདི་འཐེན་ཚརཝ་ད་ སྟོང་གཅིག་འཐེན་ཏེ་ད་རུང་ལོག་སྟེ་མར་བརྒྱ་ཡི་གུ་ལས་ལོག་མི་ཤེས་པར་ཏེ་ཧེ་མ་བརྒྱ་ཡི་14་དེ་འཐེན་ཚརཝ་ད་མར་སྟོང་གི་14་དེ་གུ་བཤལ། སྟོང་གི་དེ་གུ་ལས་བཤལ། ཉིནམ་གསུམ་བཞི་ཅིག་ལང་པའི་གུ་ལས་དུང་ཕྱུར་ཐོན་ཅི་ཟེར། དེ་ག་ལྕང་སྒང་ཁ་ཨང་རྒས་ཅིག་གིས་ཉིནམ་གཉིས་གསུམ་ཅིག་ལངམ་ད་དུང་ཕྱུར་ཐོན་ཅི། ཆ་རོགས་གཞན་ཚུ་གིས་ག་གིས་ཐོན་མི་ཚུགས། ད་ལྟོ་ནཱ་ཡོད་མི་བླམ་སློབ་དཔོན་ག་གིས་མ་མི་ཐོན་ཚུགས། ད་མ་གཞི་ཏེ་ང་བྱང་ནི་བྱང་ཡི་ཟེར། ཏེ་ཨ་ནི་དོན་དག་ཐོབ་ནི་ངོ་མ་འདི་སྟོང་ཕྲག་བདུན་ཐོབ་ཐོབ་མས། སྟོང་ཕྲག་བདུན། སྟོང་ཕྲག་བདུན་ཐོབ་ད་དུང་ཕྱུར་ཐོབ་ཅི་ཟེར་སླབ་བཞག་པས། ཏེ་ལ་ལུ་ཅིག་གིས་ཏེ་གཡོག་སྦེ་ཕར་བཤད་ཐོ་བཏང་། ལགཔ་ཙམ་ཅིག་གིས་ཕྱེངམ་འཐེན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 ་སྦེ་ཏེ་དུང་ཕྱུར་ཐོབ་ཅི་ཟེར། ད་ཨ་ནི་ཚུ་འདི་ཕན་མི་ཐོགས། ཏེ་མ་ཎི་འདི་ཏེ་རང་གིས་དེ་ལས་ཨོཾ་མ་ཎི་པདྨེ་ཧཱུྃ་ཨོཾ་མ་ཎི་པདྨེ་ཧཱུྃ་ཨོཾ་མ་ཎི་པདྨེ་ཧཱུྃ། ཏེ་མགྱོགས་དྲགས་སྦེ་བགྱང་ནི་ཡོད། དེ་ལས་གོ་ལེ་སྦེ་བགྱང་ནི་ཡོད། ཏེ་ལ་ལུ་ཅིག་གིས་ཏེ་ཁ་ལས་བགྱང་མ་དགོ་པར་ལག་པ་གིས་འཐེན་བཞག་པ་བཏུབ་ཟེར། ཏེ་ལག་པ་གིས་འཐེན་བཞག་པ་བཏུབ་མེན་པས། ཨ་ནི་ཕྱག་རྒྱ་ཆེན་པོའི་རྣལ་འབྱོར་པ་སེམས་ཉིད་རང་ངོ་འཕྲོད་མི་གི་ད་ཁོ་གིས་ཨ་ནི་དམིགས་པ་མེད་པའི་ངང་ལས་འབདཝ་ད་ཏེ་གནམ་མེད་ས་མེད་ཨ་ནི་ང་བཅས་ར་ཁ་ལས་བཙག་མ་དགོ་པར་ལག་པ་གིས་འཐེན་ཚུགས་མ་ཚུགས་ཀྱི་ཏེ་ཨོཾ་མ་ཎི་པདྨེ་ཧཱུྃ་ཟེར་མི་འདི་ཁོ་ང་བཅས་ཀྱིས་གཅིག་བརྗོད་ས་ནང་ར་ཏེ་བདུན་བདུན་བརྒྱད་བརྒྱད་རེ་ཚང་འགྱོ་མི་གི་ཏེ་ཁོ་ལག་པ་གིས་ཕྱེངམ་གནམ་མེད་ས་མེད་མགྱོགས་དྲགས་སྦེ་འཐེན་འགྱོ་མི་འདི་ཏེ་ཨ་ནི་ཨིན། ཏེ་ཨ་ནི་བཟུམ་ང་བཅས་འབད་མ་ཚུགས་མི་གི་ཏེ་ཨོཾ་མ་ཎི་པདྨེ་ཧཱུྃ་རན་ཏོག་ཏོ་ཅིག་སྦེ་ར་བགྱང་དགོ། ད་ད་རིས་ཀྱི་ཆོས་བཤད་པའི་གི་དགེ་བའི་རྩ་བ་དེ་ཐམས་ཅད་རང་གཞན་སེམས་ཅན་ཐམས་ཅད་ཀྱི་དོན་དུ་དེ་ལས་བྱང་ཆུབ་ཐོབ་ནི་གི་དོན་དུ་ད་བསྔོ་བ་སྨོན་ལམ་ལྷན་ཅིག་ཏུ་གསུང་བར་ཞུ།